ག་ར་བུ་ཌིསཊ་སི་ཝིལ་ཨིན་ཇི་ནིར་ག་ར་ལུ་སྐུ་གཟུགས་བཟང་པོ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་ཨ་ནི་འབད་མི་འདི་ཨ་ནི་ལཱསཊ་ཊའིམ་ང་གི་པེཇ་ནང་ལུ་ཨ་ནི་ཅིག་མ་གཏོགས་སྨོ་ལགས། ཨོ་ཊོ་ཀེཌ་འདི་ཇན་ཝ་རི་20ལུ་ང་གིས་ཨ་ནི་ཨོ་ཊོ་ཀེཌ་གི་སྐོར་ལས་ཨ་ཙི་བེ་སིཀ་ལགས། ཨ་ནི་སྐོར་ལས་ཨ་ཙི་སྟོན་ནི་ཨིན་ཟེར་ཨཔ་ལོཌ་འབད་འོང་ཟེར་སྨོ་ལགས། ཏེ་ཨ་ནི་འབདཝ་ད་ནཱ་བུ་ཚུ་གིས་སབ་སི་ཀརའིབ་འབད་གནང་ཟེར་ང་གིས་ཨ་ནི་སྦེ་པོསཊ་འབད་སྨོ་ལགས། ཏེ་ཨ་ནི་འབདཝ་ད་ཏེ་20འདི་ང་བཅས་ཀྱི་ལའིཀ་ལོ་གསར་རན་ནི་བཟུམ་ཅིག་འདུག་སྨོ་ལགས། ཏེ་པ་ལཱསི་ I will be busy that time ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་གིས་ཨེཌ་ཝན་ཊེཇ་བེ་ནི་ཕིཊསི་སྨོ་ལགས། ཌེ་ཕི་ནི་ཤཱན་དེ་ལས་ཧིསི་ཊོ་རི་ཨ་ནི་སྐོར་ལས་ཏེ་ which topic we will cover ཨ་ནི་འདི་ཚུ་ག་ར་ང་བཅས་ད་ལྟོ་སྟོན་ནི་ཨིན་ལགས། བཏུབ་ལགས། ཏེ་ཨ་ནི་འབདཝ་ད་ལུ་དང་པ་ར་ག་ར་ལུ་སྐུ་གཟུགས་བཟང་པོ། ཏེ་ཨ་ནི་འབདཝ་ད་མེན་ཨིམ་པོར་ཊེནཊ་འདི་ར་ཨ་ནི་མེན་པ་ལགས། ང་བཅས་ཀྱི་སི་ཝིལ་ཨིན་ཇི་ནིར་སླབ་ད་ལུ་ནཱ་བུ་ཚུ་གིས་མཁྱེན་དོ་སྨོ་ལགས། ཌི་ཛའིན་འབད་དགོ་ཟེར་སྨོ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ཨོ་ཊོ་ཀེཌ་འདི most of the time we use by the ང་བཅས་ཨིན་ཇི་ནིར་མེན་པ་ལགས། Civil engineer, architecture, mechanical, electrical, survey, all they use AutoCAD ལགས། ཏེ་ཨ་ནི་འབདཝ་ད་ལུ་ད་རིས་ང་གིས་ཨ་ནི་ཨོ་ཊོ་ཀེཌ་སྟོན་མི་འདི་ཨ་ནི་2018ཨིན་བཏུབ་ག་ལགས། So it's a very important topic, so all should be listening and subscribing my channel. བཏུབ་ག་ལགས། ཨོ་ཊོ་ཀེཌ་མོསཊ་ཨིམ་པོར་ཊེནཊ་ཨིན་ལགས། ཏེ་ད་ལྟོ་ང་གིས་ཧིསི་ཊོ་རི་སྐོར་ལས་སླབ་གེ་ལགས། བཏུབ་ག་ལགས། ད་ཧིསི་ཊོ་རི་སྐོར་ལས་སླབ་པ་ཅིན་ it's launched in the year1982ཨིན་བཏུབ་ག་ལགས། 1982 and it's founded or invented by John Wilkes ལགས། ཨ་ནི་གིས་འབད་ནུག་ལགས། ཏེ་ཨ་ནི་འདི་ད་ལྟོ་ང་གིས་ཨ་ནི་འབད་མི་འདི་2018ནང་འབད་འོང་བཏུབ་ག་ལགས་ནཱ་བུ་ལགས། ཨཔ་ཌེཊ་འོང་མས་པ་ལགས། During my college time, we usually ཨ་ནི་ལགས་2007གི་འབད་ཡི་ལགས་ང་བཅས་ཀྱིས་ཏེ། ཏེ་ཨ་ནཱ་ལུ་དམ་ཅིག་ཨིམ་པོར་ཊེནཊ་མིན་འདུག་པ་ལགས། ནང་ན་ཨ་ནི་ཊུལསི་ར་དམ་ཅིག་མིན་འདུག་ལགས། ཏེ་ད་ལྟོ་འདི་ཨམ་ཅིག་ཇསཊ་ཨི་ཟི་ལགས། ད་ལྟོ་འདི་ཕའིལ་ཨིན་པུཊ་འབད་ཨ་ནི་སྦེ་འབད་ཨ་ནི་སྦེ་འབད་ཌོ་རིང་ང་བཅས་ཀྱིས་ཌི་ཛའིན་འབད་འབད་སྨོ་ལགས། ཨ་ནི་སྦེ་འབད་ཚུགས་ལགས། ཨ་ནི་བཏུབ་ག་ལགས། ཊུལ་སེཊ་ལགས། ཨ་ནི་འདི་ཊུལ་སེཊ་ལགས། ད་ཌེ་ཕི་ནི་ཤཱན་འདི་ང་གིས་སླབ་པ་ཅིན་ལགས། AutoCAD is a tool set ལགས། Or a package བཟུམ་ཅིག་ཨིན་པས་ལགས། ད་ལྟོ་ཏེ་སྨོ་ལགས། ཨ་ནི་འདི་developed by Autodesk ཨིན་བཏུབ་ག་ལགས། ཨོ་ཊོ་ཌེསཀ་གིས་ཌེ་ཝེ་ལོབ་འབད་འབདཝ་ཨིན་ལགས་ཨ་ནི་འདི། ཏེ་ཨ་ནི་འབདཝ་ད་ང་བཅས་ཀྱི་ཀམ་པ་ནི་བེསི་འདི་USAནང་ཨིན་མས་ལགས། ཨ་ནི་ཨོ་ཊོ་ཀེཌ་གི་སྨོ་ལགས། མེན་ར་མར་ལས་བྱོན་ནུག་པ་ལགས། USAལས། ཏེ་ད་ལྟོ་འབད་བ་ཅིན་ང་བཅས་ཀྱིས་ most of the time we usually get informations like we AutoCAD drawing ཧེ་མ་ལས་ར་སིནསི་འབད་མི་འདི་ཚུ་གི་ང་བཅས་ཀོ་པི་འབད་ཨེགསི་ཊེཀཊ་འབད་ནི་འདུག་པ་ལགས། ཨ་ནི་འབད་བཏུབ་པས་ད་རིས་ང་བཅས། ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་འདི་ཌོ་རིང་འདི་འབད་ཤེས་དགོཔ་འདི་ང་བཅས་ཀྱིས་བེ་སིཀ་འདི་ཤེས་དགོ་བཏུབ་ག་ལགས། ཏེ་ཨ་ནི་འབདཝ་ད་ཨ་ནི་སྟོན་གེ་ལགས། ཏེ་ཨ་ནི་འདི་ད་ལྟོ་ཀོ་མེནཊསི་ལགས། མེན་ར་ང་གིས་ཕོ་ཀཱསི་འབད་མི་འདི་ར་ཀོ་མེནཊསི་ཨིན་ལགས་བཏུབ་ག་ལགས། ཏེ་ it's provides lots of comments ལགས། Many comments ཨ་ནི་ཐོན་འོང་ལགས། ཨ་ནི་འདི་མར་ལས་སྨོ་ལགས། Which helps to draw any type of technical design ལགས། Any type technical design ག་བཟུམ་འབད་རུང་like such as ཨ་ནི་སྦེ་ civil architecture designs འདུག་སྨོ་ལགས། ཨ་ནི་འབད་བ་ཅིན་ང་བཅས་ཀྱི་སི་ཊག་ཅར་འགྱོ་འོང་སྨོ་ལགས། ཏེ་ཨེ་ལི་ཝེ་ཤཱན་སེག་ཤ་ནིང་དེ་ལས་ཕྲོནཊ་བིའུ་སའིཌ་བིའུ་དང་ཨ་ནི་འདི་ཚུ་ག་ར་ཨེ་ལི་ཝེ་ཤཱན་ལུ་ཏེ་ག་ར་ཚུད་མི་སྨོ་ལགས། ཏེ་ཨ་ནི་འདི་ཚུ་ག་ར་ཨ་ནི་ཚུད་བཏུབ་ག་ལགས། ཏེ་མེ་ཤིན་ཌི་ཛའིན་འབད་བ་ཅིན་མེ་ཀེ་ནི་ཀཱལ་གྱི་སྨོ་ལགས། ཨིན་ཊི་རི་ཡར་ཌི་ཛའིན་འབད་བ་ཅིན་ཨར་ཀི་ཊེག་ཅར་གྱི་འགྱོ་མི་པ་ལཱསི་ཨིན་ཊི་རི་ཡར་ཌི་ཛའིན་ཟེར་ང་བཅས་ཀྱི་ཨིན་ཊི་རི་ཡར་ཨིན་ཇི་ནིར་ཟེར་འོང་སྨོ་ལགས། ཏེ་ཨ་ནཱ་འགྱོ་མི་ཏེ་ཨི་ལེག་ཊི་ཀཱལ་སར་ཀིཊ་འབད་བ་ཅིན་ཨི་ལེག་ཊི་ཀཱལ་ཨིན་ཇི་ནིར་དང་པ་ཝར་ཨིན་ཇི་ནིར་ཨ་ནི་འདི་ཚུ་གིས་འགྱོ་མི་སྨོ་ལགས། ཨ་ནི་འདི་ཚུ་གིས་ཡུསི་འབད་འོང་བཏུབ་ག་ལགས། ཏེ་ཨ་ནཱ་ལས་ང་བཅས་ཀྱིས་ཨ་ནི་ཕོ་ཀཱསི་ང་གིས་རེཌ་རེཌ་ཨ་ནི་འབད་མི་འདི་ཚུ་འདི་ང་བཅས་ཀྱི་མེན་ཕོ་ཀཱསི་ཨིན་བཏུབ་ག་ལགས། རེཌ་ལའིན་འབད་མི་འདི་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་the advantage of AutoCAD བཏུབ་ག་ལགས། Advantage of AutoCAD. ཨ་ནི་འབདཝ་ད་ལུ་ AutoCAD improves the accuracy of design. ཨེ་ཀུ་རེ་སི་ག་དེ་སྦེ་སྨོ་སླབ་པ་ཅིན་ང་བཅས་ཀྱིས་ཨིནཆ་ཕིཊ་འབདཝ་ད་ཨ་ཙི་ཌི་ཛའིན་འབདཝ་ད་ལུ་ཨ་ནི་མི་འོང་པས་ཏེ་སྨོ་ལགས། ཏེ་ང་བཅས་ཨོ་ཊོ་ཀེཌ་ནང་ང་བཅས་ཀྱིས་ལི་མིཊ་དང་ཡུ་ནིཊ་འདི་ཚུ་ཌའི་མེན་ཤཱན་ག་ར་ཨིན་པུཊ་འབད་དེ་ང་བཅས་ཀྱིས་ཨ་ནི་འབདཝ་ད་ལུ་ ཨེ་ཀུ་རེཊ་སྦེ་ཐོན་འོང་ལགས། ག་དེ་སྦེ་འབད་འོང་ཌི་ཛའིན་འབད་འབད་ག་ང་བཅས་ཀྱིས་ཨེཔ་ལའི་འབད་སྦེ་3D ནང་ཨ་རམ་སྦེ་སྨོ་ལགས། ཨི་ཛི་སྦེ་སྟོན་ཚུགས་པས། ཨ་ནི་འབད་ནི་དེ་གིས་ཨེ་ཀུ་རེ་སི་ཨོཕ་ཌི་ཛའིན་ལགས། Improves. ཨ་ནི་སྦེ་ཨིན་པས་ལགས། ཏེ་ free hand, if you use free hand like skill, oh, most of the time previous ང་བཅས་ཀྱི་ཧེ་མ་ཧེ་མ་འདི་ང་བཅས་སོཕཊ་ཝེར་མེདཔ་ད་ལུ་ཨ་ནི་སྦེ་འོང་པས་ལགས། ཊེ་བཱལ་ཌོ་རོ་ཡིང་ཊེ་བཱལ་ཟེར་པས་ལགས། ནཱ་བུ་ཚུ་ཨིན་ཇི་ནིར་ཚུ་མཁྱེན་དོ་འོང་ལགས། ནཱ་ལུ་ང་བཅས་ཀྱིས་སི་ཀེལ་གྱི་ཡུསི་འབད་འབད་ཌོ་རོ་ཡིང་འབད་འོང་ལགས། ཨ་ནཱ་འདི་ཌི་ཕེཀཊ་ཧ་ལམ་ཐོན་འོང་ཟེར། ཏེ་ཨ་ནི་འབདཝ་ད་ཨེ་ཀུ་རེ་སི་ཨོཕ་ཌི་ཛའིན་འདི་ཨོ་ཊོ་ཀེཌ་ནང་ཐོན་འོང་བཏུབ་པས་ལགས། ཨ་ནི་སྦེ། It's maintain standard སླབ་ད་སི་ཊེན་ཌརཌ་ཡང་སྨོ་ལགས། ཏེ་ཨ་ནི་འབདཝ་ད་ཨེ་ཀུ་རེ་སི་ཏེ་པ་ལཱས་ང་བཅས་ཀྱིས་ད་རུང་ཡང་རྒྱ་ཆེ་ཆེ་ཨ་ནི་སྦེ་ཐོན་ནི་ཨིན་པས་ལགས། དེ་ལས་ modifications are easy to handle སླབ་མི་འདི་ཨ་ནི་ཨིན་ལགས། ཀཱས་ཊ་མར་གྱིས་ད་ང་བཅས་ཌོ་རོ་ཡིང་འབད་ཟེར་སྨོ་ལགས། ཌོ་རོ་ཡིང་ཅིག་འབད་གནང་ཟེར། ཏེ་ཌོ་རོ་ཡིང་ང་ཅིག་དགོ་པས་ཟེར་ཌོ་རོ་ཡིང་ཅིག་འབད་གནང་ཨ་ནི་སླབ་པ་ཅིན་ང་བཅས་ཀྱིས་སའིཛ་ཙམ་ཅིག་ནང་དགོ་ནི། ཏེ་ང་ཨིན་ན་10་ཌེ་སི་མཱལ་ཙམ་ཅིག་མས། ཧེ་མ་15་བཟུམ་ཅིག་ཐོན་ཡི། སར་ཝེ་འབད་བལྟཝ་ད་10་ཌེ་སི་མཱལ་ཙམ་ཅིག་མས། ད་ཌིག་རིས་འབད་དགོ་པས་སླབ་པ་ཅིན་ང་བཅས་ཀྱིས་ཌིག་རིས་འབད་བཏང་ནི་ལགས། བཏུབ་ག་ལགས། ཌིག་རིས་འབད་འབད་མོ་ཌི་ཕའི་འབད་ཚུགས་ལགས། ང་བཅས་ཀྱིས་ཌའི་མེན་ཤཱན་དང་ཚུ་ག་ར་མོ་ཌི་ཕའི་འབད་ཚུགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་མོ་ཌི་ཕའི་འབད་འབད་ཅིག་འདི་ད་རུང་ཌི་སི་ཨེཌ་ཝན་ཊེཇ་འདི་ག་དེ་སྨོ་སླབ་པ་ཅིན་ better storage capacity འདུག་ལགས། ག་དེ་སྨོ་སླབ་པ་ཅིན་ཌོ་རོ་ཡིང་ག་དེམ་ཅིག་འབད་རུང་སི་ཊོ་རེཇ་སི་ཊོར་འབད་ཚུགས་ལགས་ཁོ་གིས། ཏེ་སི་ཊོར་པ་ལཱས་ང་བཅས་ཕའིལ་ཡང་ང་བཅས་ཀྱིས་ཝི་དའུཊ་ཧེང་སྨོ་ལགས། ཝི་དའུཊ་ཧེང་ཨི་ཛི་ནང་སྦེ་འཇམ་ཅུག་ཅུ་སྦེ་ཊཱན་སི་ཕར་འབད་ཚུགས། ཏེ་ shorter lead time སླབ་མི་འདི་ཨ་ནི་ལགས། ད་རུང་ཤོར་ཊར་སླབ་ད་ལུ་ད་རུང་ཨ་ནི་ཨིན་པས་ལགས། ཅིག depend upon the speed of your writing, drawing ལགས། ཌོ་རོ་ཡིང་དང་དེ་ལས་ཀི་རི་ཨེ་ཊི་བི་ཊི་ཨ་ནི་འགྱོ་འོང་ལགས། བཏུབ་ག་ལགས། ཏེ་ཊོ་པིཀ་ང་བཅས་ཀ་བར་འབད་ནི་འདི་ཨ་ནི་ལགས། པ་རའི་མ་རི་སེ་ཊིང་དང་ཌོ་རོ་ཡིང་ཊུལ་སི་ཨ་ནི་ལགས། མེན་ངོ་མ་འདི་ར། ཏེ་པ་རའི་མ་རི་སེ་ཊིང་འབད་བ་ཅིན་ང་བཅས་ཀྱི་ཌའི་མེན་ཤཱན་ཡུ་ནིཊ་དེ་ལས་ལི་མིཊ་སི་ཚུ་ག་ར་འབདཝ་ལགས། ཏེ་ཨ་ནི་ལགས། བཏུབ་ག་ལགས། ཏེ་ཌོ་རོ་ཡིང་ཊུལ་སི་འབད་བ་ཅིན་ཨ་ནི་ལགས། ཌོ་རོ་ཡིང་ཊུལ་སི་འདི་ཨ་ནི་ག་དེ་སྦེ་ཡུསི་འབད་ན་ལའིན་ཛུམ་མུབ་ག་དེ་སྦེ་འབད་ན་ two points, three points, offset, trim, dimension, scale ག་དེ་སྦེ་འབད་ན་ཨ་ནི་འདི་ཚུ་ག་ར་ཨ་ནཱ་སྟོན་གེ། བཏུབ་ག་ལགས། ཌོ་རོ་ཡིང་ཊུལ་ནང་འོང་ལགས། ཨ་ནི་འདི་ག་ར་མེན་ཨིམ་པོར་ཊེནཊ་ར་ཨ་ནི་ཨིན་ལགས། བཏུབ་ག་ལགས། ང་གིས་ཊོ་པིཀ་ཀ་བར་འབད་ནི་འདི་ཨ་ནི་ཨིན། བཏུབ་ག་ལགས། ཏེ་ཨ་ནི་འབདཝ་ད་ལུ་ཨེགསི་ཊ་ཨིན་ཕོར་མེ་ཤཱན་ལགས། To those who wants to study, སི་ཊ་ཌི་འབད་དགོ་མནོ་དོ་ཅིག་འབད་བ་ཅིན་ཨེགསི་ཊ་ཨིན་ཕོར་མེ་ཤཱན་ཡང་བྱིན་གེ། ཏེ་ཨེགསི་ཊ་ཨིན་ཕོར་མེ་ཤཱན་ཨ་ནི་འདི་ཚུ་དགོ་ནི་ཨིན་སླབ་པ་ཅིན་ནཱ་བུ་ཚུ་གིས་ཀོ་མེནཊསི་འབད་གནང་ལགས། མར་བཏུབ་ག་ལགས། ཨ་ནི་འདི་ཚུ་དགོ་ནི་ཨིན་སླབ་པ་ཅིན་སི་ལའིཌསི་རེ་ཌི་སྦེ་བཞག་འོང་པ་ལགས། ཨ་ནི་འདི་ཚུ་ཡང་། ཏེ་ཨ་ནི་འབདཝ་ད་ནཱ་བུ་ཚུ་ཨ་ནི་དགོ་པ་ཅིན་ནཱ་བུ་ཚུ་གིས་ཊེགསི་ཅིག་འབད་གནང་། ཏེ་ཨ་ནི་འདི་ standard size of rooms ལགས། ཨ་ནི་འདི་རེ་སི་ཌེན་ཤལ་གྱི་རྐྱངམ་ཅིག་ཨིན་པ་ལགས། ཏེ་དཔེར་ན་ང་བཅས་ཀྱིས་བིལ་ཌིང་ཌོ་རོ་ཡིང་འབད་ཚར་ཡི་སྨོ་ལགས། ང་བཅས་ཌོ་རོ་ཡིང་ད་ལྟོ་ག་ར་ཊུལ་སི་དང་ཨ་ནི་འདི་ཚུ་ག་ར་སྟོན་ཚར་ཡི། ཨ་ནི་སྦེ་བཞག་ད། ཏེ་ཨ་ནི་འབདཝ་ད་ལུ་ལཱསཊ་ནང་ང་བཅས་ཀྱིས་ཌོ་རོ་ཡིང་འབདཝ་ད་ལུ་པི་ལཱན་བཟོཝ་ད་ལུ་ང་བཅས་ཀྱིས་རུམ་གཅིག་ནང་སའིཛ་ག་དེམ་ཅིག་ག་དེམ་ཅིག་ཨིན་ན་ཨ་ནི་ཤེས་དགོ་པས་ལགས། Dimension of size ལགས། Dimension or size of ང་བཅས་ཀྱི་རུམསི་ལགས། ཏེ་ཨ་ནི་འདི་ཚུ་ག་ར་ཤེས་དགོ་པས་ལགས། ཏེ་ཨ་ནི་འབདཝ་ད་ལུ་སི་ཊེན་ཌརཌ་ག་དེམ་ཅིག་བཞག་དགོ་ག། མི་ཌི་ཡམ་ག་དེམ་ཅིག་བཞག་དགོ་ག། མི་ནི་མམ་ག་དེམ་ཅིག་བཞག་དགོ་ག། མེག་སི་མམ་ག་དེམ་ཅིག་བཞག་དགོ་ག། ཨ་ནི་འདི་ཚུ་ཡང་སྟོན་གེ། བཏུབ་ག་ལགས། ཏེ་ནཱ་བུ་ཚུ་དགོ་ནི་ཨིན་སླབ་པ་ཅིན་ཨ་ནི་འདི་ང་ལུ་ཊེགསི་འབད་གནང་ལགས། བཏུབ་ག་ལགས། ཏེ་ཨ་ནཱ་ལུ་ཕང་ཤཱན་ཀི་ཡོད་ལགས། ཕང་ཤཱན་ཀི། ཏེ་ཕང་ཤཱན་ཀི་འདི་ང་བཅས་ཀྱི་F1 F2 ཨ་ནི་ལགས། It's same like a shortcut key ལགས། དེ་འབདཝ་ད་ཕང་ཤཱན་ཀི་ནང་འདི་ང་བཅས་ཀྱིས་F1 F2 F3 F4 ཟེར་ཨ་ནི་སྦེ་ཡུསི་འབད་འོང་བཏུབ་ག་ལགས། ཏེ་ཨ་ནི་འདི་ཚུ་ཡང་པི་ཌི་ཨེཕ་ནང་དགོ་ནི་ཨིན་སླབ་པ་ཅིན་ནཱ་བུ་ཚུ་ཨ་ནི་འབད་གནང་ལགས། ང་ལུ་ཊེགསི་ཅིག་འབད་གནང་། ཀོ་མེནཊ་ཨ་ནི་འབད་གནང་། ང་གིས་ཨ་ནི་སྦེ་སྟོན་གེ། བཏུབ་ག་ལགས། ཏེ་ finally importance terminology ལགས། ཨ་ནི་འདི་ carpet area དང་ built up area, དེ་ལས་ super built up area, floor area ratio, floor space index ཨ་ནི་འདི་ཚུ་ལགས། ཨ་ནི་འདི་ཚུ་ཏེ་ང་བཅས་ཀྱིས་ཌི་ཛའིན་འབདཝ་ད་ལུ་ཕརསཊ་ཨ་ནི་ཀལ་ཀུ་ལེཊ་འབད་དགོ་པས་ལགས། ཨ་ནི་འབདཝ་ད་ལུ་ག་ར་ཀལ་ཀུ་ལེཊ་འབད་འབད་རྐྱངམ་ཅིག་ང་བཅས་ཁྱིམ་འདི་ཨ་ནེམ་ཅིག་ནང་བཟོ་ནི་ཨིན་ཟེར་ང་བཅས་ཨེ་ཀུ་རེཊ་ཌའི་མེན་ཤཱན་འདི་འབད་ཚུགས་པས་ལགས། སི་ཀོ་ཡར་ཕིཊ་ནང་འཐེན་ཚུགས་ལགས་ང་བཅས། ཏེ་ཨ་ནི་འདི་ཚུ་ག་ར་ཀལ་ཀུ་ལེཊ་འབད་སྦེ་འཐོན་ཚུགས་ལགས། ཏེ་ཨ་ནི་འབདཝ་ད་ལུ་ནཱ་བུ་ཚུ་གིས་ཨ་ནི་འབད་ན་ཏེ་ཕོར་མུ་ལ་དགོཔ་འདྲཝ་ཅིག་འབད་བ་ཅིན་ང་ལུ་ཊེགསཊ་ཅིག་འབད་ན་བཏུབ་ག་ལགས། ཏེ་I will provide you formula ལགས། Thanks for watching. བཀའ་དྲིན་ཆེ་ལགས།